དོ་རུང་གུ་རུ་རིན་པོ་ཆེ་གིས་རྒྱལཔོ་ཁྲི་སྲོང་ལྡེའུ་བཙན་ལུ་སྒོམ་རྐྱབ་ད་ལུ་སྐྱབས་ས་གི་གནས་ཁྱད་པར་དུ་འཕགས་པ་འདི་ཚུ་བཀའ་དེ་སྦེ་གནང་ནུག། མཁའ་འགྲོ་མ་གྲུབ་པ་རང་བཞིན་གྱིས་སྦེ་འདུ་བའི་གི་གནས་འདི་སྐུ་ཡི་དབེན་གནས་བྲག་གི་ཡང་རྫོང་ཟེར་མི་འདི་ཨིན། གསུང་གི་དབེན་པའི་གནས་འདི་བསམ་ཡས་མཆིམས་ཕུ་ཟེར་མི་འདི་ཨིན། ཐུགས་ཀྱི་དབེན་པའི་གནས་འདི་ལྷོ་བྲག་མཁར་ཆུ་ཟེར་མི་འདི་ཨིན། ཡོན་ཏན་གྱི་དབེན་པའི་གནས་འདི་ཡར་ཀླུང་ཤེལ་བྲག་ཕུག་ཟེར་མི་འདི་ཨིན། ཕྲིན་ལས་ཀྱི་དབེན་པའི་གནས་འདི་མོན་ཁ་སེང་གེ་རྫོང་ཟེར་མི་འདི་ཨིན། ཁྱད་པར་དུ་ཡར་ཀླུང་ཤེལ་བྲག་མཆིམས་ཕུ་གཉིས་འདི་རྒྱ་གར་གྱི་དུར་ཁྲོད་བསིལ་བའི་ཚལ་དང་མཉམ། ལུང་ལྔ་གླིང་གཅིག་ལྗོངས་གསུམ་གངས་20་གི་སྦུག་ན་ལུ་ཤངས་ཀྱི་རྫ་བུ་ལུང་། ཤར་ན་ཀོང་གི་ལྗོན་པ་ལུང་། ལྷོ་ན་མོན་གྱི་སྲིབ་བཙན་ལུང་། ནུབ་ན་རྒོད་ཀྱི་ཕག་རི་ལུང་། བྱང་ན་སྐྱིད་ཀྱི་གྲོ་མ་ལུང་། ཤར་ལྷོ་མཚམས་ན་པདྨ་གླིང་། ལྷོ་ནུབ་མཚམས་ན་འབྲས་མོ་ལྗོངས། ནུབ་བྱང་མཚམས་ན་མཁྱེན་པ་ལྗོངས། བྱང་ཤར་མཚམས་ན་ལུང་གསུམ་ལྗོངས། ཐང་ལྷ་སྒང་། ཏི་སེ་སྒང་། མ་མཁར་སྒང་། བུ་ལེ་སྒང་། འོ་དེ་གུང་རྒྱལ་སྒང་། ཤམ་པོ་སྒང་། ཁ་རི་སྒང་། ལྷ་རྒོད་སྒང་། ཕོ་མ་སྒང་། རྡོ་རྗེ་སྒང་། ཇོ་མོ་ཁ་རག་སྒང་། ཧ་འོ་སྒང་བཟང་སྒང་། སེ་འདུས་སྒང་། ལ་ཕྱི་སྒང་། ཚེ་རིང་སྒང་། ཏི་གྲུ་སྒང་། གསལ་བྱེད་སྒང་། ལྷ་རི་སྒང་། ཙ་རི་སྒང་། ངང་ལ་སྒང་། ཨ་ནི་ཆ་ཁྱབ་འདི་ཏེ་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས་པའི་གི་གནས་ཤིན་ཏུ་ཁྱད་པར་དུ་འཕགས་པ་སྒྲུབ་པའི་གནས་འདི་ཚུ་ཨ་ནི་ཆ་ཁྱབ་འདི་ཨིན་ཟེར། དེ་ལུ་གང་ཟག་རབ་འབྲིང་ཐ་མ་གསུམ་ཆ་ཁྱབ་ཀྱི་ནང་ན་ལས་ཏེ་དབང་པོ་གང་ཟག་རབ་ཆ་ཁྱབ་ཀྱི་ལྟེ་མི་ལུ་དཔལ་བསམ་ཡས་མཆིམས་ཕུ་ཡར་ཀླུང་ཤེལ་བྲག་ཕུག་ཡེར་པ་ཟླ་བ་ཕུག་གི་གནས་ཨ་ནི་གསུམ་འདི་ཨིན། ལྷ་ས་བསམ་ཡས་ཁྲ་འབྲུག་གཙུག་ལག་ཁང་ཟུང་འཇུག་དབྱེར་མེད་ཆེན་པོའི་གི་སྒྲུབ་པའི་གི་གནས་ཞིང་བཅུ་དམ་པ་ཨིནམ་ལས་ཏེ་འདི་ཚུ་ལུ་བསྟེན་དགོཔ་འདི་གནམ་མེད་ས་མེད་ཁག་ཆེ། འདི་ཚུ་ལུ་སྒོམ་རྐྱབ་ད་པ་ཅིན་མཆོག་དང་ཐུན་མོང་གི་དངོས་གྲུབ་ཐོབ་ཚུགས། སྒོམ་ཉམས་ལེན་ར་རྐྱབ་ཚུགས་ད་པ་ཅིན་རང་གིས་སྒྲུབ་མ་ཚུགས་པའི་དཔེ་ག་ནི་ཡང་མེད། ཏེ་ཆོས་ཀྱི་འབྲེལ་བ་བཞགཔ་ཙམ་ཅིག་གིས་ཡང་རིག་འཛིན་གྱི་གྲལ་ལུ་འགྱོ་ཚུགསཔ་ཨིན། ཏེ་ཕུང་པོ་ཆོས་ར་ངོ་མ་སྦེ་ར་སྒྲུབ་ཚུགས་ད་པ་ཅིན་འཇའ་ལུས་སྒྲུབ་སྟེ་གི་སྦེ་དག་པ་མཁའ་སྤྱོད་ཀྱི་གནས་ལུ་འགྱོ་ཚུགས། ལྷག་པར་དུ་ཡར་ཀླུང་ཤེལ་གྱི་བྲག་ཕུག་འདི་འདི་ཚུ་སྨན་སྒྲུབ་སྒྲུབ་པའི་གི་གནས་ཨིནམ་ལས་གསང་སྔགས་མཐར་ཕྱིན་ཨོ་རྒྱན་གྱི་ཡུལ་ལྟ་བུ་ཨིན། འདི་ནང་ལུ་ཡ་མཚན་ཆེ་བའི་གི་སྒྲུབ་ཁང་བྲག་ཕུག་ཁྱད་པར་དུ་འཕགས་པ་ཅིག་ཡོད། ལྷ་ཞི་བ་དང་ཁྲོ་བོའི་རྒྱལ་པོའི་གི་ཞིང་ཁམས་འདི་ཚུ་འབྱུང་ཚུགས་པའི་གི་ས་གོ་ཨིན། བོད་ཀྱི་འབངས་མི་སེར་ཆ་ཁྱབ་དགའ་ནི་དང་སྤྲོ་བ་སྐྱེ་ནི་གི་བྱ་འདི་ཡོན་ཏན་བརྒྱ་དང་ལྡན་པའི་བསམ་ལས་འདས་པའི་གི་མཛོད་འདི་ཏུ་རུ་ཀ་མི་ཆེ་གངས་དཀར་ཏི་སེ་ས་རི་རྫ་བུ་ལུང་ཆ་ཁྱབ་ཨིན། ཏེ་བསམ་འགྲུབ་ཤེལ་གྱི་ཡོན་ཏན་དང་གནས་ཆ་ཁྱབ་ལུ་ཡོན་ཏན་ག་དེམ་ཅིག་ར་ཡོད་ས་ཅི་རུང་བསམ་འགྲུབ་ཤེལ་གྱི་བྲག་ཕུག་འདི་ལུ་དོ་འགྲན་འབད་མི་ཚུགས། ག་ཅི་སྦེ་སྨོ་ཟེར་བ་ཅིན་ཨོ་རྒྱན་ཧེ་རུ་ཀ་གི་ཏེ་ཞིང་ཁམས་ངོ་མ་ཨིན། ད་འབྲིང་དང་མི་འབྲིང་དང་ཐ་མ་ཆ་ཁྱབ་ལུ་ཏེ་སྦས་ཡུལ་ཆ་ཁྱབ་ཡོདཔ་ལས་འདི་ཚུ་ལུ་སྒོམ་ཉམས་ལེན་རྐྱབ་ད། གངས་དང་རི་བྱག་ལེ་ཤ་ཅིག་གི་མཐའ་སྐོར་ནང་ལས་ཕར་སྒྲུབ་པའི་རྒྱལ་མཚན་བཙུགས་ཟེར། ཤེལ་གྱི་བྲག་དང་མཆིམས་ཕུ་ཡེར་པ་གསུམ་ཆ་ཁྱབ་ནང་ལས་ཕར་ཡང་སྒྲུབ་པའི་རྒྱལ་མཚན་བཙུགས་ད་ཟེར། ཨ་ནི་ཤེལ་གྱི་བྲག་དང་མཆིམས་ཕུ་ཡེར་པ་གསུམ་འདི་དགེ་བ་བརྒྱ་འགྱུར་སྟོང་འགྱུར་ཐོབ་ཚུགས་པའི་གི་གནས་ཨིན། ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ག་ཅི་ལོ་གང་ཟག་འབྲིང་དང་ཐ་མ་ཆ་ཁྱབ་ཀྱིས་ཨ་ནི་གནས་འདི་ཚུ་ནང་ལུ་འགྱོ་སྟེ་གི་སྦེ་སྒྲུབ་པ་འབད་ད། ཨ་ནི་གནས་འདི་ཚུ་ནང་ལས་ཕར་སོང་སྟེ་གི་སྦེ་སྒོམ་ཉམས་ལེན་འབད་ད་པ་ཅིན་མགྱོགས་པ་སྦེ་ར་སངས་རྒྱས་ཀྱི་གོ་འཕང་ཐོབ་ཚུགས་ཟེར་གུ་རུ་རིན་པོ་ཆེ་གིས་དེ་སྦེ་གསུངམ་ད་རྒྱལཔོ་ཁྲི་སྲོང་ལྡེའུ་བཙན་ཡང་ཐུགས་མཉེས་ནུག་ཟེར་དེ་སྦེ་ཞུ་ནི་ཨིན། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པའི་བཀོད་མི་ཚུ་གི་གྲལ་ཁ་ལས་མ་འོངས་པའི་སྒྲུབ་གནས་བསྟན་པའི་གི་ལེའུ་སྟེ་92པ་དེ་ཨ་ནེམ་ཅིག་སྦེ་ཕུལ་ཚར་ཡི་ཟེར་དེ་སྦེ་ཞུ་ནི་ཨིན། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།